ལོ་ལེ་ཤ་རྒྱབ་སྟེ་ཁྱིམ་ནང་ལོག་སྟེ་ཡོདཔ་ད་ལུ་ངེ་གི་རྒྱལ་ཁབ་མ་འདྲཝ་ཅིག་ར་ཡར་སོ་ནུག། སྣུམ་འཁོར་ནང་ལས་འོག་ལས་ཁ་ལུ་བལྟཝ་ད་ལུ་ཁྱིམ་སྦོམ་ཧ་ལས་སི་སི་ལེ་ཤ་འདུག། ཁྱིམ་སྦོམ་ཧ་ལས་སི་སི་ལེ་ཤ་འདུག། ད་རིས་ང་བཅས་དྲི་བ་13པའི་གི་ལས་རིམ་ནང་ལུ་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མིང་གཏམ་དང་ཡོངས་གྲགས་དེ་ལས་སྐད་གྲགས་ཐོན་ཡོད་པའི་གི་མི་ངོམ་ལགས། ཏེ་འགྱུར་མེད་ཆོས་སྒྲོན་རིག་འཛིན་དང་གཅིག་ཁར་ལུ་དྲི་བ་13པའི་གི་ལས་རིམ་འདི་འགོ་འདྲེན་འཐབ་ནི་དང་འབྲེལ་ཏེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། སྐུ་གཟུགས་བཟང་པོ་ལགས། ཏེ་དང་པ་ར་ནཱ་གིས་ལགས་ཏེ་ཁྱོད་ར་གི་ངོ་སྤྲོད་དང་འདྲཝ་ཅིག་སྦེ་ཏེ་ཁྱོད་ར་གི་འཁྲུངས་ཡུལ་ལགས་ཏེ་སྐྱེས་ས་སྦོམ་ས་ཅིག་ག་ཏེ་ཨིན་ན་བཟུམ་འདི་ག་ར་ཞུ་གནང་ཞུ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ངེའི་མིང་འདི་འབད་བ་ཅིན་འགྱུར་མེད་ཆོས་སྒྲོན་རིག་འཛིན་ཨིན། ཏེ་ང་སྐྱེས་ས་སྦོམ་ས་འདི་ཐིམ་ཕུག་ནང་ར་ཨིན་ཟེར་ཞུ་ནི་ཨིན་ལགས། ཏེ་ངེའི་གཡུས་འབད་བ་ཅིན་ཤར་ཕྱོགས་མོང་སྒར་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ནཱ་གིས་ལགས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་སྔོན་མ་ལས་ལགས་ཞབས་ཁྲ་འཐེན་ནི་འགོ་ཅིག་ག་དེ་སྦེ་བཙུགས་ཡི། ཨ་ནི་བཟུམ་འདི་ག་ར་ཞུ་གནང་ཞུ་གེ་ལགས། ཞབས་ཁྲ་འཐེན་ནི་འགོ་བཙུགས་ནི་ཟེར་རུང་སྔོན་མ་ལས་འདི་འགོ་བཙུགས་མེན་ལགས། ད་ཞབས་ཁྲ་འཐེན་སྦེ་ལོ་བཞི་དེ་ཅིག་འདི་འགྱོ་འགྱོཝ་འོང་ལགས། ཏེ་ང་ཧེ་མ་2015དེ་ཅིག་ཁར་ཨོསི་ཊྲེ་ལི་ཡ་ལུ་ཏེ་དཔེ་ཆ་ལྟ་སྦེ་སྡོད་ཡི་ཟེར་ཞུ་ནི་ཨིན་ལགས། ཧའི་སི་ཀུལ་ལགས། ཏེ་འདི་ལྟ་ཚར་སྦེ་ནཱ་ལྷོདཔ་ཅིག་ཨེམ་སི་ཊུ་ཌི་ཡོ་དང་གཅིག་ཁར་ཕྱད་དེ་ཨེམ་སི་ཊུ་ཌི་ཡོ་ནང་འཛུལ་སྦེ་ཞབས་ཁྲ་འཐེན་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ནཱ་གིས་ལགས་ཏེ་བྲོ་བ་ཞིམ་ཅིག་ལགས་ཏེ་བྲོ་བ་ལོམ་ཅིག་ཏེ་བྲོ་བ་མགུ་ཏོ་ཧང་གུ་ལུ་ཐུག་ཅིག་ཏེ་དང་པ་ར་ག་ཅི་འབདཝ་སྨོ་ལགས། What's the first thing you do in the morning ལགས། བྲོ་བ་ལོམ་ཅིག་འཐུང་བཏང་འོང་ལགས། བྲོ་བ་ལོམ་ཅིག་འཐུང་བཏང་སྦེ་རིན་པོ་ཆེ་ཚར་གཅིག་སྒོམ་སྦེ་དེ་ལས་འབད་ནཱ་ལས་འཐོན་སྦེ་འགོ་བཙུགསཔ་ཨིན་ལགས། དེ་སྦེ། ཏེ་ནཱ་གིས་ལགས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ཞབས་ཁྲ་འདི་ནཱ་གི་སི་ཊུ་ཌི་ཡོ་ནང་རེ་ཀོཌ་རྐྱངམ་ཅིག་མེན་པར་ལའིཀ་ད་ཨ་ནི་ད་ཁྲི་སྟེགས་གུ་ལུ་འཐོན་སྦེ་ནཱ་གིས་ད་པར་ཕོརམ་འབད་ས་ཡང་མཐོང་ཡི་སྨོ་ལགས། སི་ཊེཇ་གུ་ལུ། ཏེ་ནཱ་གིས་ད་ལྟོ་ཚུན་ཚོད་ལགས་ཏེ་སི་ཊེཇ་གུ་ལུ་པར་ཕོརམ་འབདཝ་ད་ལུ་ནཱ་གིས་ཡོན་ཏན་ག་ཅི་ཐོབ་ཅི་ལགས། རང་གི་སྤྲོ་བ་འཐོན་སྦེ་འབད་བ་ཅིན་འདི་ལེགས་ཤོམ་སྦེ་འགྱོཝ་མས་ཟེར་བཤད་ཅི་ལགས། ཏེ་བྲོ་འདི་ཁྲ་ཁྲ་སྐབས་དབྱངས་འཛག་སྟེ་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་འགྱོ་མི་བཏུབ་པས་ལགས། ཏེ་སྤྲོ་བ་འཐོན་ཏེ་འགྲོ་ཡང་མ་འགྲོ་སེམས་དགའ་སྦེ་འབདཝ་ད་ལུ་ག་ར་ལེགས་ཤོམ་སྦེ་འགྱོཝ་མས། ཏེ་ལྟ་མི་འདི་ཚུ་གིས་སེམས་དགའ་ཟེར་སླབ་སྟེ་ལགས། ཨ་ནི་སྦེ། ཏེ་ནཱ་གི་མི་སྡེ་ད་ཅི་ལགས་ཏེ་ནཱ་གི་ཨིན་སི་ཊ་གརམ་ནང་ལུ་མར་ང་བཅས་ཀྱིས་མཇལ་འབདཝ་ད་ལུ་ཏེ་ནཱ་གིས་ཞབས་ཁྲ་འཐེན་ཏེ་འབྲུག་ལོངས་སྤྱོད་ནང་རྐྱངམ་ཅིག་མེན་པར་ལུ་ཏེ་ནཱ་གིས་ད་ཕྱི་རྒྱལ་རྒྱལ་ཁབ་འདྲ་མིན་སྣ་ཚོགས་ལེ་ཤ་ནང་ལུ་ནཱ་གིས་ད་བྱོན་ནུག་སྨོ་ལགས། ད་ཡོངས་བསྡོམས་ཀྱི་རྒྱལ་ཁབ་23དེ་ཅིག་ནང་ནཱ་གིས་ད་བྱོན་ནུག་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལགས་ཏེ་ད་ནཱ་གིས་ད་རྒྱལ་ཁབ་ཐེམ་ཐད་ཁར་ལས་མར་བཤལ་སྦེ་བྱོནམ་ད་ལུ་ཏེ་ནཱ་གིས་ཡོན་ཏན་དང་ཉམས་མྱོང་ཅིག་ལགས་ག་ཅི་ཐོབ་ཅི་ལགས། བཤལ་སྦེ་འགྱོཝ་ད་ལུ་ཡོན་ཏན་ཟེར་རུང་ད་ག་ཅི་ལྟ་རུང་རང་གིས་མནོ་མི་འདི་དང་འཁྲིལ་སྦེ་ལྟ་ནི་མེན་པར་ཨ་ཙི་ཙི་ད་ཨིང་སྐད་ནང་འབད་བ་ཅིན་ཨོ་པཱན་མའིན་ཌེཌ་སྦེ་ལྟ་ནི་གི་ལགས། ཏེ་མི་འདི་ཚུ་ག་ར་མ་འདྲཝ་མ་འདྲཝ་འདུག་ཟེར་ལེགས་ཤོམ་སྦེ་ལྟ་བ་ཅིན་ང་བཅས་ག་ར་ཅོག་ར་འཐདཔ་སྦེ་ཟེར། ཏེ་འཛམ་གླིང་ནང་ལུ་མི་འདི་ཚུ་གཅིག་གིས་གཅིག་ལུ་ཧ་གོ་ཚུགས་པ་ཅིན་འདི་འཛམ་གླིང་ནང་ག་ཅི་ཡང་དཀའ་ངལ་འོང་དགོཔ་མིན་འདུག་ཟེར་ཨ་ནི་སྦེ་ཧ་གོ་ཡི་ལགས། བཤལ་སྦེ་འགྱོཝ་ད་ལུ་ཆ་རོགས་བཟོཝ་ད་ལུ་ལགས། ད་དེ་བཟུམ་སྦེ་ལགས་ད་ནཱ་གིས་ད་རྒྱལ་ཁབ་སོ་སོ་ཁ་ལས་མར་བཞུགསཔ་ད་ལུ་ལགས་ད་ང་བཅས་ར་འབྲུག་རྒྱལ་ཁབ་མེན་པར་ད་རྒྱལ་ཁབ་སོ་སོ་ནང་བཞུགས་པའི་སྐབས་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྐོར་ལས་ག་ཅི་འདི་མར་ནཱ་གི་སེམས་ཁར་དྲན་མས་ལགས། ང་ར་གི་ནཱ་གི་སྒམ་ཅིག་གིས་སྟོང་སྟེ་འདུག་ལགས། ང་བཅས་འབྲུག་རྒྱལ་ཁབ་ནང་གི་དགའ་སྐྱིད་བཟུམ་སྦེ་ག་ཏེ་ཡང་མིན་འདུག་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་འདི་སེམས་ར་སྐྱིད་ཏོང་ཏོ་སྦེ་ཏེ་ག་ཏེ་ལྟ་རུང་ལྷ་ཁང་དང་དགོན་སྡེ་དང་བླམ་དེ་ལས་ཕམ་སྤུན་ཆ་འདི་ཚུ་ག་ར་ཡོད་ནི་འདི་གིས་ཏེ་ནཱ་ར་ཁྱིམ་ནང་ར་སྡོདཔ་མས་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ལགས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ནཱ་གིས་ཞབས་ཁྲ་ལེ་ཤ་འཐེན་ནུག་སྨོ་ལགས། ཏེ་ཞབས་ཁྲ་ལེ་ཤ་འཐེན་པའི་གི་གྲས་ལས་ལགས་ཏེ་ང་བཅས་ར་འབྲུག་མི་མང་ཤོས་ཀྱིས་ར་དགའ་བའི་གི་ཞབས་ཁྲ་ལགས་ཏེ་ཤར་ཕྱོགས་པ་ངང་ཐུར་ཟེར་མི་ཅིག་འདུག་སྨོ་ལགས། ཏེ་ཨ་ནི་འདི་ད་འབྲུག་མི་ག་ར་གིས་དགའ་ཡི་ལགས། ཏེ་ནཱ་གིས་ཞབས་ཁྲ་ཨ་ནི་བརྩམས་པའི་སྐབས་ལུ་ལགས་མནོ་བསམ་ག་ཅི་བཟུམ་ཅིག་ཁ་ལས་ཅིག་བརྩམས་ཅི། ཡང་ཅིན་ད་རི་ཟཱན་ད་རྒྱུ་མཚན་ག་ཅི་བཟུམ་ཅིག་ཁ་ལས་བརྩམས་པའི་ཞབས་ཁྲ་འདི་བརྩམས་ནི་འགོ་བཙུགས་ཡི་ལགས། ཏེ་ང་ཞབས་ཁྲ་འདི་ཧེ་མ་ལས་འཐེན་ཏེ་འབད་རུང་བརྩམས་ནི་འདི་མ་བརྩམས་ཟེར་ཞུ་ནི་ཨིན་ལགས། ཏེ་ནཱ་ལུ་ལོག་འོང་སྦེ་ཏེ་ཨེམ་སི་ཊུ་ཌི་ཡོ་དང་ཏེ་ཡར་གྱི་Department of Information ལགས། ཏེ་ཨ་ནི་དང་གཅིག་ཁར་འབད་སྦེ་ཁོང་གིས་ད་གསར་རྩོམ་ལགས་ཨོ་རི་ཇི་ནེ་ལི་ཊི་གི་སྐོར་ལས་སྦེ་ད་ན་གཞོན་འདི་ཚུ་ལུ་ད་གསར་རྩོམ་འབད་ནི་གི་དོན་ལུ་ལས་རིམ་ཅིག་དེ་ལགས་བི་པོབ་ཤོ་ཟེར་ལགས། ཏེ་འདི་ནང་ལུ་ང་བཅས་ག་ར་ལུ་ཞབས་ཁྲ་རེ་རེ་བརྩམས་ཟེར་དེ་སྦེ་ཡར་ལས་བཀའ་གནང་དེ་ལགས། ཏེ་ཨ་ནི་སྦེ་ལྟཝ་ད་ངེའི་ཆ་རོགས་ག་ར་གིས་ཏེ་དགའ་བའི་གི་སྲུང་འདི་ཚུ་བརྩམས་དེ་ལགས། ཏེ་ང་རའི་ཚར་གཅིག་ཚར་གཉིས་དེ་ཅིག་བརྩམས་ཏེ་ལགས་མ་པ་ལས་གནམ་མེད་ས་མེད་ཅིག་སེམས་མ་དགའ་ལགས། ང་ར་གིས་ང་ར་ཏེ་ཨེགསི་པི་རི་ཡེནསི་མེད་ནི་འདི་གིས་འོང་ལགས། ཏེ་ང་ར་གི་ཨེགསི་པི་རི་ཡེནསི་ཡོད་མི་ཅིག་བརྩམས་ཟེར་ཏེ་ཨ་ཅོ་གིས་དེ་སྦེ་གསུངས་དེ་ལགས། ངེའི་ཨ་ཅོ་ཨེམ་སི་ཊུ་ཌི་ཡོ་གི་ཨ་ཅོ་ཆོས་དབྱིངས་ཀྱིས་ལགས། ཏེ་ཨ་ནི་མནོ་བསམ་བཏང་སྦེ་ང་ར་མནོ་ཡི་ལགས། ང་འབྲུག་རྒྱལ་ཁབ་ནང་ལོག་ལྷོདཔ་ད་ལུ་ཁྱིམ་ཡང་སྦོམ་སྦོམ་མཐོང་གནམ་མེད་ས་མེད་ཡར་རྒྱས་འགྱོ་ས་མཐོང་སྦེ་སེམས་དགའ་ཡི་ལགས། དེ་འབདཝ་ད་ཏེ་མཇུག་ལུ་ཨ་ནི་སྦེ་ལྟཝ་ད་འབྲུག་པའི་མི་འདི་དེ་སྦེ་ར་སྡོད་ནུག། ཁོང་གིས་སངས་རྒྱས་ཀྱི་ཆོས་འདི་བདག་འཛིན་འབད་སྦེ་ར་བཞག་ནུག། འབྲུག་པའི་གི་ལམ་ལུགས་ཚུ་བདག་འཛིན་འབད་སྦེ་ར་བཞག་ནུག་ཟེར། ཏེ་གནམ་མེད་ས་མེད་དཔའ་ཉམས་སྐྱེས་ཏེ་ཞབས་ཁྲ་དེ་སྦེ་བྲིས་བྲིསཔ་ཨིན་ལགས། ཏེ་དེ་བཟུམ་སྦེ་ལགས་ཏེ་ནཱ་གི་མི་སྡེ་ད་ཅི་ལགས་ཏེ་ཨིན་སི་ཊ་གརམ་ཏེ་ཕེསི་བུཀ་ནང་ར་མར་ང་བཅས་ཀྱིས་བལྟཝ་ད་ལུ་ཏེ་ནཱ་གིས་ད་ཞབས་ཁྲ་འཐེན་ནི་རྐྱངམ་ཅིག་མེན་པར་ལགས་ཏེ་དོ་རུང་ནཱ་གིས་དོ་རུང་ད་ཕྱག་ལཱ་སོ་སོ་ཅིག་མཛད་དེ་སྨོ་ལགས། ཏེ་ནཱ་གིས་ད་ང་བཅས་ར་ད་ན་གཞོན་ཚུ་ལུ་ལགས་ཏེ་བཀོད་ཁྱབ་དང་གྲོས་སེལ་ལགས་ཏེ་ཨིང་སྐད་ནང་འབད་བ་ཅིན་ད་ཡུཐ་ཨེཌ་ཝོ་ཀེ་སི་སྨོ་ལགས། ཏེ་ཨ་ནི་ཅིག་ང་བཅས་ཀྱིས་མཐོང་ཡི་ལགས། ད་ཨ་ནི་ཕྱག་ལཱ་འདི་ག་དེ་སྦེ་འགོ་བཙུགས་ཡི་ལགས། ཡང་ཅིན་ད་ཁྱོད་ཀྱིས་ ད་རྒྱུ་མཚན་ག་ཅི་བཟུམ་ཅིག་ལུ་བརྟེན་ཏེ་ཅིག་གཞི་བཞག་སྦེ་ཨ་ནི་ཕྱག་ལཱ་འདི་ནཱ་གིས་ད་མཛད་ནི་འགོ་བཙུགས་ཡི་ལགས། ཏེ་ང་ཕྱི་རྒྱལ་ཁབ་ནང་ལུ་ཧའི་སི་ཀུལ་ལྟ་སྦེ་ནཱ་ལོག་ལྷོདཔ་ད་ལུ་ང་གིས་མཐོང་ཡི་ལགས། ང་བཅས་འབྲུག་པའི་ན་གཞོན་འདི་ཚུ་ལུ་ད་ཌེནསི་རེ་རྐྱབ་པ་ཅིན་འདི་ནང་གནམ་མེད་ས་མེད་ལྕོགས་གྲུབ་འདུག་ལགས། ཞབས་ཁྲ་འཐེན་པ་ཅིན་འདི་ནང་ལྕོགས་གྲུབ་འདུག། དཔེ་ཆ་ལྟ་བ་ཅིན་འདི་ནང་ལྕོགས་གྲུབ་འདུག། འབྲུག་པའི་ན་གཞོན་འདི་ཚུ་ལུ་ལྕོགས་གྲུབ་བཟོ་ནི་མེདཔ་ཅིག་འདུག་ལགས། ཏེ་གཞན་རྒྱལ་ཁབ་བཤལ་སྦེ་བལྟཝ་ད་ང་བཅས་འབྲུག་པའི་ན་གཞོན་ཚུ་མིན་འདུག་ལགས། ཏེ་གཞན་འདི་རོགས་ཀི་ལཱསི་ནང་འགྱོ་ཨ་པ་དང་ཨའི་གིས་བཙུགས་ཏེ་ཨ་ནི་བཟུམ་ཁོང་ལུ་གནམ་མེད་ས་མེད་འདུག་པ་ལགས་རི་སོར་སེསི་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་རི་སོར་སེསི་མེད་རུང་ཡང་ཏེ་ན་གཞོན་འདི་ཚུ་ལུ་གནམ་མེད་ས་མེད་ལྕོགས་གྲུབ་འདུག་ཟེར་ང་གིས་ཨ་ནི་མཐོང་ཡི་ལགས། ང་ར་གི་ཆ་རོགས་འདི་ཚུ་ལུ་གནམ་མེད་ས་མེད་ལྕོགས་གྲུབ་འདུག་ཟེར་ལགས། ཏེ་ལྕོགས་གྲུབ་ཡོད་མི་འདི་ད་ང་བཅས་གཅིག་གིས་གཅིག་ལུ་གཅིག་གིས་གཅིག་ལུ་བརྟེན་ཅིང་གཅིག་གིས་གཅིག་ལུ་ཆ་རོགས་འབད་འབད་ཨ་ནི་ལྕོགས་གྲུབ་འདི་གུ་ང་བཅས་ཀྱི་རྒྱལ་ཁབ་ཡར་རྒྱས་གཏང་ཚུགས་ནི་མས་ཟེར་མནོ་སྟེ་གིས། ཏེ་ནཱ་ལོག་ལྷོདཔ་ཅིག་ར་YPR་དེ་ལས་YDF་གི་ལས་རིམ་དང་ཨ་ནི་ཚུ་ལས་རིམ་ལེ་ཤ་མཐོང་ཡི་ལགས། བཅའ་མར་གཏོགས་སྦེ་བཅའ་མར་གཏོགས་སྦེ་དེ་ལས་ཡུཐ་ཨེམ་པ་ཝར་འབད་ནི་གི་ལགས། སོ་ཨ་ནི་འདི་ང་བཅས་མནོ་ཡི་པ་ལགས། ང་བཅས་ཡུཐ་གིས་ར་ཡུཐ་སོ་སོ་ཨེམ་པ་ཝར་འབད་བ་ཅིན་དེ་བ་དྲགཔ་ཅིག་མིན་འདུག་ཟེར་མནོ་སྟེ་ད་ངེའི་ཁ་ཐུག་ལས་ག་དེ་དྲག་དྲག་ལགས་ཨ་ཙི་རེ་འབད་དོ་ལགས། ད་དེ་བཟུམ་སྦེ་ལགས། ད་ནཱ་གི་བསམ་འཆར་ལས་འབད་བ་ཅིན་ལགས། ད་ནཱ་གི་ད་ཐུགས་འཆར་ལས་འབད་བ་ཅིན་ད་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་གིས་ལགས། ད་ཁོང་ལོ་ན་གཞོན་པའི་དུས་པའི་སྐབས་ལུ་ད་ལཱ་ག་ཅི་བཟུམ་ཅིག་འབད་དགོཔ་འདུག་ལགས། ནཱ་གིས་ཨ་ནི་སྦེ་བསམ་འཆར་མཛད། ནཱ་གི་བསམ་འཆར་ལས་འབད་བ་ཅིན་ལགས། ང་གིས་ད་ན་གཞོན་ཚུ་ལུ་ང་གིས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གནམ་མེད་ས་མེད་ལྕོགས་གྲུབ་འདུག་ལགས། ལྕོགས་གྲུབ་འདུག། ཡོན་ཏན་འདུག། རིག་པ་འདུག་ལགས་ན་གཞོན་ཚུ་ལུ། དེ་འབདཝ་ད་ད་ལྟོ་ན་གཞོན་ཚུ་ལུ་དགོཔ་ར་ཁོང་གི་གོ་སྐབས་ག་ཏེ་འདུག་ག་ཨ་ནི་ངོ་ཤེས་དགོ་པས་ལགས། ཏེ་ང་ནཱ་བྷུ་ཊཱན་ལུ་ལོག་འོངམ་ད་ག་ར་གིས་སླབ་སྟེ་ཁྱོད་མར་ལུ་སྤྲོ་འཐེན་ཐུབ་འོང་ནཱ་འདི་གོ་སྐབས་མེད་ཟེར། ག་ར་གིས་ཨ་ནི་སྦེ་སླབ་སྟེ་ད་ང་གོ་སྐབས་མེདཔ་འོང་ཟེར་མནོ་སྟེ་ར་འོང་ཡི་ལགས། ད་མར་ནཱ་ལྷོདཔ་ད་ལུ་ཏེ་གོ་སྐབས་གཞུང་གིས་བཟོ་ནུག། ད་ང་བཅས་ར་ཕམ་སྤུན་ཆ་གིས་བཟོ་ནུག། ད་ང་བཅས་ར་གིས་བཟོ་ཚུགས་པའི་གོ་སྐབས་ག་ཏེ་ལྟ་རུང་གོ་སྐབས་འདུག་ལགས། ད་དཔེ་ཆ་ཅིག་ལྟ་རུང་ང་རའི་སི་ཀོ་ལར་ཤིབ་ནང་ཨིན། ཏེ་ཨ་ནི་བཟུམ་སྦེ་ར་སི་ཀོ་ལར་ཤིབ་ཟེར་བཟོ་ནི་མེདཔ་ཅིག་འདུག་ལགས། ཡང་ཅིན་ཚོང་ཅིག་བཙུགས་རུང་ཡང་ལོན་འདུག་ལགས། ཏེ་ན་གཞོན་གྱི་དོན་ལུ་གནམ་མེད་ས་མེད་གོ་སྐབས་འདུག། ཏེ་གོ་སྐབས་འདི་ག་ཏེ་ཡོདཔ་ཨིན་ན་ང་བཅས་ག་ར་གི་ལགཔ་ཁར་ཕོན་འདི་རེ་རེ་འདུག། ཀམ་པིའུ་ཊར་འདུག། ཨིན་ཊར་ནེཊ་འདུག། འདི་གུ་བལྟ་དགོ་པས། ཆ་རོགས་རེ་རེ་ལུ་ཆ་རོགས་འབད་རྒྱབ་སྐྱོར་འབད་འབད་གོ་སྐབས་འདི་ང་བཅས་ཀྱིས་ལེན་ཚུགས། དེ་ལས་ང་བཅས་ཀྱི་ལྕོགས་གྲུབ་འདི་ཡང་འདི་གུ་ཏེ་ལག་ལེན་འཐབ་པ་ཅིན་ཟེར་མནོ་སྟེ་ཨིན། ཏེ་ང་གིས་ན་གཞོན་ཚུ་ལུ་སླབ་ནི་ཟེར་རུང་རང་གིས་གོ་སྐབས་འཚོལ་ནི་འདི་ལཱ་ཁག་མིན་འདུག། གོ་སྐབས་ཅིག་འཚོལ་བའི་སྒང་ལས་ག་ཅི་འབད་ཚུགས་ཟེར་མནོཝ་མས་ལགས། ད་དེ་བཟུམ་སྦེ་ལགས། ད་ང་བཅས་ར་འབྲུག་པའི་གི་གློག་བརྙན་སྨོ་ལགས། ད་བྷུ་ཊ་ནིསི་མུ་བི་ལགས། དེ་བཟུམ་སྦེ་དོ་རུང་ད་ང་བཅས་ར་ཕྱི་རྒྱལ་ལགས་ཧོ་ལི་ཝུཌ་མུ་བིས་འདུག། དེ་ལས་ད་ང་བཅས་ར་རྒྱ་གར་གྱི་ལགས་བོ་ལི་ཝུཌ་མུ་བིས་ལེ་ཤ་ཡོད་པའི་གི་གྲས་ལས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ལགས། ད་ནཱ་གི་མིག་ཏོ་ནང་ལས་མིག་ཆུ་ཤོར་མི་གི་ཤོར་བཅུག་མི་གི་གློག་བརྙན་འདི་ག་དེ་སྨོ་ལགས། གློག་བརྙན་ཟེར་རུང་ད་ཌོ་ཀུ་མེན་ཊ་རི་ཟེར་སླབ་མས་པ་ལགས་ཨིང་སྐད་ནང་ལས། ཏེ་འདི་ནེཊ་ཕི་ལིགསི་ཟེར་ས་ནང་འདུག་ལགས། ཌོ་ཀུ་མེན་ཊ་རི་ཅིག་ཨ་ནི་From Farm to Fridge ཟེར་སླབ་པས་ལགས། ཏེ་འདི་སེམས་ཅན་ཚུ་ཕཱརམ་ནང་ག་དེ་སྦེ་བསད་སྦེ་ད་ང་བཅས་ཀྱི་ཐ་ལི་གུ་ད་པགས་དང་ཤ་སྐམ་ཚུ་ག་དེ་སྦེ་འོང་མི་ནང་གི་སྐོར་ལས་འདུག་ལགས། ཏེ་ཨ་ནི་འདི་ལྟ་སྦེ་མིག་ཆུ་ཤོར་ནི་འདི་ཕར་བཞག་ང་ཤ་ར་ཟ་མ་ཚུགས་ཟེར་ཞུ་ནི་ཨིན་ལགས། ཨ་ནཱ་ལས་ཏེ་མི་འདི་ཚུ་ག་ར་ལུ་བྱང་སེམས་འདུག་ལགས། ནང་ནང་ཁོག་ནང་ལུ་ཏེ་ཨ་ནི་བཟུམ་ཅིག་ནཱ་བུ་གིས་གཟིགས་གནང་བ་ཅིན་ཏེ་ནཱ་བུ་གི་ཡང་སེམས་ལུ་ཡང་ཅིན་འགྱུར་བ་ཅིག་འོང་ནི་འོང་ཟེར་མནོཝ་མས་ལགས། སེམས་ཅན་འདི་ཚུ་གི་དོན་ལས། དེ་བཟུམ་སྦེ་ལགས་ང་བཅས་ར་འབྲུག་པའི་གི་ན་གཞོན་ལགས། ད་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་སྦེ་ང་བཅས་ར་འབྲུག་པའི་གི་ན་གཞོན་འདི་ཚུ་གིས་ལགས། ཝའི་ང་ཡང་ནམ་ནང་ཟེར་སྦོམ་འགྱོ་སྟེ་ཏེ་འབྲུག་རྒྱལ་ཁབ་ནང་ལུ་ཞབས་ཁྲ་འཐེན་ནི་ཟེར། ཡང་ཅིན་ང་ཡང་སྦོམ་འགྱོ་སྟེ་ང་ནམ་ནང་ཟེར་འགྱུར་མེད་བཟུམ་སྦེ་ད་ཞབས་ཁྲ་ཅིག་འཐེན་ཏེ་པར་ཕོརམ་འབད་ནི་ཟེར་མནོ་མི་གི་ན་གཞོན་འདི་ཚུ་ལུ་ལགས། ཏེ་ནཱ་གི་ཁ་ཐུག་ལས་ཏེ་ལམ་སྟོན་དང་བསླབ་བྱ་ཅིག་ག་གསུང་ནི་ཡོད་ལགས། བསླབ་བྱ་ཟེར་རུང་ཞབས་ཁྲ་འཐེན་ནི་གི་སྤྲོ་བ་ར་ཡོད་པ་ཅིན་སྨོ་ལགས། རང་གིས་ག་དེ་སྦེ་འཐེན་དགོ་མནོ་ཡི། རང་གིས་ག་དེ་སྦེ་འཐེན་པ་ཅིན་འཇའ་ནི་བཟུམ་མཐོང་མས། ཨ་ནི་སྦེ་ར་འཐེན་བཏང་ཟེར་ཞུ་ནི་ཨིན་ལགས། ཏེ་ང་ར་ཧེ་མ་འགོ་དང་པ་ཞབས་ཁྲ་འཐེན་ནི་འགོ་བཙུགས་ད་ང་ཨིང་སྐད་ནང་འདི་འཐེན་ཚུགས། འབྲུག་སྐད་ནང་འདི་འཐེན་མི་ཚུགས་ཟེར་མནོ་ཡི་ལགས། ངེའི་སྐད་འདི་ཨ་ཙི་ཙི་གནམ་མེད་ས་མེད་ཨམ་སྲུ་གི་སྐད་བཟུམ་སྦེ་ཡར་ད་ཤར་སྦེ་མེད་པ་ལགས། སོ་ང་འདྲོག་འདྲོགཔ་སྟེ་ལགས། ཧེ་མ་ང་རྫོང་ཁ་ཞབས་ཁྲ་ག་དེ་སྦེ་འཐེན་ཚུགས་ག་ཟེར་ལགས། ཏེ་འཐེན་པའི་འགོ་བཙུགས་པའི་སྒང་ལས་མི་འདི་ཚུ་གིས་ཡང་ག་ཏེ་རང་ཡང་སྤྲོ་བ་འཐེན་མས། སོ་ཁྱོད་ར་གིས་ག་དེ་སྦེ་འཐེན་དགོ་མནོ་ཡི། What makes you feel correct སྨོ་ལགས། What makes you feel nice ལགས། ཨ་ནི་སྦེ་ར་འཐེན་བཏང་ཟེར་ཨིན་ལགས། ལགས་སོ་ལགས། ད་ནཱ་གིས་ལགས་ད་ནཱ་ཞབས་ཁྲ་འཐེན་མི་ཅིག་འབདཝ་ད་ལུ་ད་ནཱ་གི་ཁ་ཐུག་ལས་འབད་བ་ཅིན་ལགས་ང་བཅས་འབྲུག་པའི་ཞབས་ཁྲ་འཐེན་མི་འདི་ཚུ་ལུ་ད་ཨ་ནི་བཟུམ་ཅིག་ཐོབ་ཐང་འདུག་ཟེར། ཡང་ཅིན་ང་བཅས་འབྲུག་པའི་ཞབས་ཁྲ་འཐེན་མི་འདི་ཚུ་ལུ་ད་ཨ་ནི་བཟུམ་ཅིག་འབད་དགོཔ་ཅིག་འདུག་ཟེར་བའི་བསམ་འཆར་ཅིག་ཡོད་ག་ལགས། ད་ང་གིས་ཞབས་ཁྲ་འཐེན་མི་ཅིག་རྐྱངམ་ཅིག་སྦེ་མེན་པར་ད་འབྲུག་པའི་ན་གཞོན་ཅིག་སྦེ་ཞུ་བ་ཅིན་དང་པ་ར་ང་བཅས་ན་གཞོན་འདི་ཚུ་ཏེ་ཞབས་ཁྲ་འཐེན་ས་ལས་འཐེན། ཌེནསི་རྐྱབ་ས་ལས་རྐྱབ་སྨོ་ལགས། ད་པར་སྒྲིག་ས་ལས་སྒྲིག། ལཱ་འབད་ས་ལས་འབད། ང་བཅས་ཁ་ཐུག་འདི་ང་བཅས་ར་གི་རིག་པ་ཨ་ཙི་ཙི་མངམ་ཐོབ། ཡོན་ཏན་ཨ་ཙི་ཙི་ལྷབ་ཚུགས། ཏེ་རྒྱལ་ཁབ་ལུ་ཕྱག་ཞུ་ཚུགས་པ་ཅིན་འབད་གེ་ཟེར་མནོ་སྟེ་ན་གཞོན་འདི་ཚུ་ག་དེ་དྲག་དྲག་རྩ་འགེངས་དོ་ཟེར་ཞུ་ནི་ཨིན་ལགས། ངེའི་ཁ་ཐུག་ལས་འབད་བ་ཅིན། ཏེ་ད་ང་བཅས་ཀྱིས་རྩ་འགེངས་ཚུགས་མི་གི་དོན་ལས་ང་བཅས་ཡང་ཏེ་ནཱ་ག་ར་ལས་ཆ་རོགས་དགོ་པས་ཟེར་ཞུ་ནི་ཨིན་ལགས། ཏེ་ད་ལཱ་འབད་མི་འདི་ ལཱ་འབད་མི་འདི་གི་ཝེ་ལིའུ་ལགས་ཨིང་ལིཤ་ནང་འབད་བ་ཅིན་འདི་ཝེ་ལིའུ་འདི་ཧ་གོ་དགོ་པས་ཟེར་ཞུ་ནི་ཨིན་ལགས། ཏེ་ཨེས་པེ་ཤ་ལི་ཨ་ནི་འདི་ད་ཁག་ཆེ་ཤོས་ར་ཨ་ནི་མས་ལགས། ད་ང་བཅས་བཟུམ་ཞབས་ཁྲ་འཐེན་མི་ད་ཨར་ཊིསཊ་ལགས། ཏེ་ང་བཅས་ཀྱིས་བཟོ་མི་འདི་གུ་འདི་ལཱ་ར་ཨིན་ཟེར་ལཱ་གཞན་དང་དབྱེ་བ་མེད་པའི་གི་ལཱ་ར་ཨིན། ཏེ་ང་བཅས་འདི་འབདཝ་ད་ལུ་གནམ་མེད་ས་མེད་ང་བཅས་ར་གི་ཨེ་ནར་ཇི་ཡང་ཡུསི་འབད་དགོ་པས། ང་བཅས་ཀྱི་ད་ཀྲི་ཨེ་ཊི་བི་ཊི་ཨ་ནི་ག་ར་ཡུསི་འབད་དགོ་པས་ལགས། ཏེ་ང་བཅས་འདི་ང་བཅས་ཁ་ཐུག་ལས་ལེགས་ཤོམ་སྦེ་ར་འབད་དོ། ད་མི་འདི་ཚུ་གིས་ཝེ་ལིའུ་ཧ་གོ་ཚུགས་པ་ཅིན་ལགས། ཏེ་ནཱ་མི་ཅིག་གིས་ང་ལུ་ད་དཔེར་ན་ཊེ་བཱལ་ཅིག་འབད་རུང་ཅེར་ཅིག་འབད་རུང་བཟོ་གནང་ཟེར་སླབ་པ་ཅིན་ད་འདི་ང་སྟོངམ་སྦེ་བཟོ་མི་བྱིན་པས་ལགས། འདི་ལུ་ཨ་ཙི་ཙི་ཀོམ་པེན་སེཊ་འབད་འོང་པས་ལགས། དེ་བཟུམ་སྦེ་ར་ལགས་ཞབས་ཁྲ་པར་རའི་ཊིང་ལི་ཊེ་རེ་ཅར་ཨརཊ་ལགས་ཨ་ནི་འདི་ཚུ་ཡང་ཅོག་ར་འཐད་ལགས། འདི་ག་ར་ལཱ་ཅོག་ར་འཐདཔ་སྦེ་ར་ཨིན། ཏེ་འདི་ཧ་གོ་གནང་ཟེར་ཏེ་གསོལཝ་ཅིག་བཏབ་གེ་ཟེར་ཞུ་ནི་ཨིན་ལགས། ཏེ་དེ་མ་ཚད་ཀོ་པི་རའིཊ་དེ་ལས་ཨིན་ཊེ་ལེག་ཅུ་ཨལ་པོརོ་པར་ཊི་རའིཊསི་ལགས་ཨ་ནི་འདི་ཚུ་ཡང་ཡོད་ཟེར་ཞུ་ནི་ཨིན་ལགས། ཏེ་ང་གིས་བཟོ་མི་འདི་འདི་ང་གིས་ཅ་ལ་བཟོ་བཟོཝ་ཅོག་འཐདཔ་སྦེ་ར་ཨིན་ཟེར་ལགས་ཞབས་ཁྲ་འདི་ལགས། ཏེ་འདི་ར་ཧ་གོ་ཚུགས་པ་ཅིན་ང་མནོཝ་མས་ལགས། ཏེ་ང་བཅས་མངམ་ཨེན་ཀ་རེཇ་འོང་ལགས། མོ་ཊི་ཝེ་ཊེཌ་འོང་། ཏེ་ང་བཅས་ཀྱིས་ལཱ་ག་དེ་དྲག་དྲག་ལེགས་ཤོམ་སྦེ་འབད་ཚུགས་ཟེར་ལགས། དེ་ནང་བཞིན་ཅིག་ཨིན་ཊརན་ཅིག་འབད་རུང་ཡང་ལགས་ཨིན་ཊརན་ཨིན་ད་ཨེགསི་པོ་ཞར་ཐོབ་ཟེར་དེ་སྦེ་བཞག་ནི་མེན་པར་ལགས། ལཱ་འགོ་བཙུགས་པའི་སྒང་ལས་ར་ཨིན་ཊརན་ཤིཔ་ལས་ར་ཏེ་ལཱ་ངོ་མ་བཟུམ་སྦེ་ར་ཏེ་ཅིག་ངོ་མ་བཟུམ་སྦེ་ར་ཊ੍रीཊ་འབད་བ་ཅིན་ང་བཅས་ཀྱིས་གནམ་མེད་ས་མེད་ཏེ་རྒྱལ་ཁབ་ཡར་རྒྱས་གཏང་ཚུགས་ནི་མས་ཟེར་མནོཝ་མས་ལགས། ཨ་ནི་བཟུམ་ཅིག་འབད་བ་ཅིན་ལགས། འབྲུག་པའི་རྒྱལ་ཁབ་ནང་ལུ་སྐྱེས་ཏེ་སྐྱེ་བ་བཟང་། འབྲུག་པའི་མི་སེར་ཨིན་ཟེར་སླབ་པར་སྐྱེ་བ་བཟང་། འབྲུག་པའི་རྒྱལ་ཁབ་ནང་ལུ་སྐྱེས་ཏེ་སྐྱེ་བ་བཟང་། འབྲུག་པའི་མི་སེར་ཨིན་ཟེར་སླབ་